ངོ་མ་འབད་བ་ཅིན་URL ངོ་མ་ད་འདི་202.144.136.178/awp_dev ཟེར་ཨ་ནེམ་ཅིག་ཡུཛ་འབད་འབད་ང་བཅས་ཨ་ནི་URL འདི་ཨ་ནེམ་ཅིག་ཁྱེད་ཚུ་ཨ་ནི་ལོག་ཨིན་འབདཝ་ད་ལུ་ད་ལྟོ་འབད་མི་དགོ། ད་ལྟོ་ང་གིས་ཚར་གཅིག་ཨ་ནཱ་ལས་ག་ར་ཁྱེད་ཚུ་ལུ་ཨ་ནི་སྟོན་གེ། ཨ་ནི་ད་བཊ་ད་ལྟོ་གི་ཐད་ཀར་ད་ལྟོ་གི་ནང་ལུ་འདི་ང་བཅས་ཀྱིས་ཌེ་མོ་འབད་ནི་དོན་ལས་ཊེསི་ཊིང་གི་པར་པོསི་གི་དོན་ལས་འདི་ཨ་ནི་འདི་ང་བཅས་9བཙུགས་ནི། སོ་ཨ་ནི་འདི་ང་གིས་ཊེསི་ཊིང་གི་རྐྱངམ་ཅིག་ཨིན། 8འབད་བ་ཅིན་ངོ་མ་ཨིན། སོ་ཨ་ནཱ་ལུ་སྦེ་ང་བཅས་ཀྱིས་མ་སྤྲོ་གེ་སྨོ། ངོ་མ་ནང་འདི་བི་ཀོསི་ད་ངོ་མ་ཨེན་ཊི་རི་འབདཝ་ད་འདི་ད་མ་ང་བཅས་ཨ་ཕི་ངོ་མ་ནང་ཨེན་ཊི་རི་འགྱོ་སྦེ་དེ་ལས་ད་མ་ང་བཅས་ཨ་ནི་མེདཔ་འགྱོཝ་མས་ངོ་མ་འདི། སོ་ཨ་ནི་འདི་ང་བཅས་ཊ་རའི་ཡལ་གྱི་ནང་ཨིན། སོ་ཧེ་མ་ར་ང་བཅས་ཨ་ནི་ཐིམ་ཕུག་འབད་རུང་ཕུན་ཚོགས་གླིང་གི་འབད་རུང་པོརོ་ཌག་རི་ཀུ་ཛི་ཤཱན་ཅིག་བྱིན་དགོ། སོ་ཨ་ནི་གི་དོན་ལས་འདི་ད་ལྟོ་ངེ་གི་ཡུ་ཛར་ནང་ལས་འཛུལ་དོ། སོ་ཨ་ནི་འབདཝ་ད་ད་ང་འདི་ཡར་ཐིམ་ཕུག་གི་ཨེ་སི་གུ་མནོ་དགོ་པས་པ། སོ་ཨ་ནི་འདི་ད་ལྟོ་ང་ར་འདི་ཨེཌ་མིན་འབད་ནི་གིས་ང་ཡུ་ཛརསི་འདི་མང་ནི་གིས་ང་འདི་ཡར་གྱི་འགྱོ་དོ། དེ་འབདཝ་ད་ལུ་ད་ཐིམ་ཕུག་གི་མི་གིས་ཨུ་རྒྱན་གྱིས་འདི་ནེ་ད་ལྟོ་ང་གིས་འབད་དོ་བཟུམ་སྦེ་འབད་མི་དགོ། ཁྱོད་ར་གིས་འདི་ཕྲང་ཕྲང་ས་ར་ཐིམ་ཕུག་BSS ཟེར་བྲཱནཆ་ཁྱོད་ར་གིས་སེ་ལེཀཊ་འབད་འགྱོཝ་མས། ཁྱོད་ར་ལོག་ཨིན་འབདཝ་ཅིག་ར། སོ་ཕརསཊ་ཐིང་ད་ཁྱོད་ཀྱིས་ཨ་ནི་ཁོང་ཕར་དགེ་ལེགས་ཕུག་ལུ་པོརོ་ཌག་རི་ཀུ་ཛི་ཤཱན་བཏང་དགོ་པས་པ། IoT རི་ཀུ་ཛི་ཤཱན་བཏང་དགོ་པས་པ། སོ་ཨ་ནི་དོན་ལས་འདི་ཨུ་རྒྱན་གྱི་ནང་ལུ་ཨ་ནི་ཐོན་འོང་། ཨུ་རྒྱན་འབད་རུང་ད་པྲི་ཏི་མན་གྱི་འབད་རུང་། སོ་པོརོ་ཌག་རི་ཀུ་ཛི་ཤཱན་ཟེར་ཨ་ནཱ་འགྱོཝ་ཨིན། དེ་འབད་བ་ཅིན་དེ་ལས་ད་ལྟོ་ང་བཅས་ག་ཏེ་ལྷོད་ཅི་ཟེར་བ་ཅིན་ཨ་ནི་པོརོ་ཌག་རི་ཀུ་ཛི་ཤཱན་ནང་ཨིན། སོ་པྲི་ཏི་མན་དང་དེ་ལས་པྲི་ཏི་མན་ཨེནཌ་དེན་ཡ་ཨུ་རྒྱན་གྱི་ཨ་ནཱ་ལུ་སྦེ་ཁོ་གིས་ཨེཌ་འབད་ནི་ཨ་ནཱ་ལུ། ཨ་ནཱ་ལུ་འབདཝ་ད་ལུ་ད་རི་ཀུ་ཡརཌ་བའི་ནམ་དགོ་ནི་ཨིན་ན་ནམ་ཡར་ལྷོད་ཚུགསཔ་ཨིན་ན་གི་ཨ་ནི་ཌེཊ་ཅིག། སོ་ཨ་ནི་འདི་ད་ང་ད་ད་རིས་ཀྱི་འདི་བཙུགས་བཞག་གེ། སོ་རེསི་ཊུ་ག་ལུ་བཏང་ནི་ཨིན་ན། སོ་ནའོ་ཐིམ་ཕུག་དང་ཕུན་ཚོགས་གླིང་གི་འདི་ཨོལ་ཝེསི་ཕར་BSS དགེ་ལེགས་ཕུག་ར་འགྱོ་དགོ། བི་ཀོསི་ཕར་ལས་ལེན་དགོ་པས་པ། ཏེ་ཕར་འགྱོ་དགོ་པ། སོ་རི་མཱརཀསི་ཟེར་བ་ཅིན་ཨེ་ནི་ཐིང་ཁྱོད་ར་གིས་རི་མཱརཀསི་ག་ཅི་ཁྱོད་ར་འབད་དགོ་ནི་རུང་ཁྱོད་རི་མཱརཀསི་བཞག་ནི་ཡོད་པ་ཅིན་ཨ་ནཱ་བཙུགས་དགོ། དེ་ལས་ཁྱོད་ཀྱིས་པོརོ་ཌག་འདི་སེ་ལེཀཊ་འབད་ནི། ད་ཅི་ང་བཅས་པོརོ་ཌག་རི་ཀུ་ཛི་ཤཱན་ནང་ཡོད་པ། ཨ་ནཱ་ལུ་འབད་འབད། སོ་ནའོ་ཐིམ་ཕུག་འབད་རུང་ཕུན་ཚོགས་གླིང་འབད་རུང་ང་བཅས་པོརོ་ཌག་རི་ཀུ་ཛི་ཤཱན་འདི་བཏང་ནི་ནཱ་ལས། སེམ་རེ་ཨ་ནི་སྦེ་རེསཌ་བའི་ BWH དགེ་ལེགས་ཕུག། སོ་ཨ་ནཱ་ལུ་ང་བཅས་ཀྱི་པོརོ་ཌག་འདི་སོ་པོརོ་ཌག་ཆང་ཅིག་ཡུཛ་འབད་གེ། སོ་བྷུ་ཊཱན་གྲེན་ཝིས་ཀི་ཅིག་འབད་གེ་བཏུབ་ག་ང་བཅས་ཚུ། ད་བྷུ་ཊཱན་གྲེན་ཝིས་ཀི་750 ml into་12ཅིག་འབད་གེ། སོ་ཀུꯋཱན་ཊི་ཊི་རི་ཀུ་ཡརཌ་2་ཀེསི་འབད་བཞག་གེ། སོ་སེབ་འབད་འབད། སོ་ཨ་ནི་སེབ་འབད་ཚར་ཞིནམ་ལས་སོ་ང་བཅས་ཀྱི་སི་ཊེ་ཊསི་འདི་ཨེན་ཊརཌ་ཟེར་ཡོད་པ་ཏེ་སྨོ། སོ་ད་ད་ལྟོ་འབད་ཚར་མི་འདི་ཨའི་དར་ཡུ་བིའུ་ཏེ་པོརོབ་ལེམ་རེ་འབད་བ་ཅིན་ཨེ་ཌིཊ་འབད། ཏེ་མེད་འབད་བ་ཅིན་སོ་དོ་རུང་ཁྱོད་ར་གིས་ཨ་ནི་རེ་ཀོར་ཌིང་གི་བཞག་ནི་ཨིན་ཟེར་བ་ཅིན་པྲིནཊ་འབད་རུང་བཏུབ། སོ་ག་ཅི་པོརོབ་ལེམ་ཐོན་པ་ཅིན་ཨ་ནི་ཁྱོད་ཀྱིས་ཨ་ནི་པོརོབ་ལེམ་ཐོན་ནུག་ད་མིས་ཊེཀ་ཡར་སོང་ཟེར་བ་ཅིན་ཨ་ནི་གི་ཊའིམ་ནང་ལུ་ཁྱོད་ཀེན་སེལ་འབད་བཏང་རུང་བཏུབ། ཨ་ནཱ་ལུ་ཏེ་ཀེན་སེལ་འབད་འབད་ལོག་སྟེ་ར་ཁྱོད་ཨེཌ་འབད་རུང་བཏུབ། སོ་ད་ལྟོའི་ཐད་ཁར་འདི་ང་བཅས་ཀྱིས་ག་ནི་ཡང་མེད་པས། སོ་ང་བཅས་ཕྲང་ཕྲང་ས་ར་ཨེ་པུརུབ་ནང་ག་འགྱོ་ནི། སོ་ཨེ་པུརུབ་ནང་ལུ་འདི་ཀྲིག་ཀྲི་ར་ཨིན་སྨོ། ཏེ་ཨ་ནཱ་ཨེ་པུརུབ་འབད་ནི་གི་ཊའིམ་ནང་ལུ་ཏེ་ཁྱོད་ཀྱིས་ཨ་ནི་ཀུꯋཱན་ཊི་ཊི་རེ་ཟད་ནུག་ཟེར་བ་ཅིན་དོ་རུང་བེཀ་འགྱོ། དེ་ལས་ཨ་ནཱ་ཨེ་ཌིཊ་ནང་འགྱོ། སོ་ཨ་ནཱ་ལུ་ང་3མེན་པས། ངེ་གི་འདི་1ཨིན་པས་ཟེར་བ་ཅིན་ཁྱོད་ནང་ན་བཙུགས་སེབ་རྐྱབ། དེ་ལས་ཨ་ནཱ་ཨེ་པུརུབ་ནང་འགྱོ་ནི། སོ་ཨ་ནི་གི་ཨ་ནཱ་ལས་ཁྱོད་ཀྱིས་མིས་ཊེཀ་བཏང་ནི་མི་འོང་། ཨ་ནཱ་ལུ་ཁྱོད་ཀྱིས་ཀུꯋཱན་ཊི་ཊི་ཁྱོད་ཀྱིས་མིས་ཊེཀ་འགྱོ་རུང་མ་འགྱོ་རུང་ཀུཝན་ཊི་ཊི་ཅིག་འགྱོ་འོང་། དེ་ལས་ཁྱོད་ཀྱི་པོརོ་ཌག་གི་ནེམ་འདི་བཙུགས། དེ་ལས་ཀུཝན་ཊི་ཊི་འདི་བཙུགས་སྦེ་སོ་ཝི་སེབ་འབད་སྦེ། སོ་ཨ་ནཱ་ལས་སེབ་འབད་ཚརཝ་ཅིག་སོ་ནེཀསཊ་ཨེཀ་ཤཱན་པེན་ཌིང་ཟེར་དེ་འབད་དེ་ད། སོ་སིནསི་ད་ལྟོ་ང་ཡུ་ཛར་འདི་ཡར་ཐིམ་ཕུག་ཝེར་ཧའུསི་ནང་ལས་ཨ་ནཱ་ ཐིམ་ཕུག་ཝེར་ཧའུསི་ནང་ལས་འབད་ནི་དེ་གིས། སོ་ངེ་གི་ཨ་ནཱ་ཐིམ་ཕུག་ཝེར་ཧའུསི་གི་ཨེག་ཤཱན་འདི་next action pending ཟེར་སྡོད་ཡི། ད་ག་ནི་ཡང་འབད་ཐབས་མེད། ད་ཐིམ་ཕུག་གི་ཁོ་གི་རི་ཀུ་ཛི་ཤཱན་བཏང་ཚར་ཡི་ཟེར་མནོ་དགོ། སོ་ད་ཨ་ཕི་འདི་པི་རིནཊ་རྐྱབ་སྦེ་བཞག་རུང་ཡང་རེ་ཀོར་ཌིང་གི་པར་པོསི་ནང་ལས་འབད་ཡི་ཟེར། ད་ཨ་ནི་གི་པི་རིནཊ་ནང་འབད་བ་ཅིན་ཁྱོད་ར་གི་ཌི་ཊེལ་ཐོན་ཏེ་འོང་མས་ཏེ་སྨོ། པྲོ་ཌག་འབད་བ་ཅིན་ག་ཅི་ཨིན་ན། དེ་ལས་ཊའིམ་འབད་བ་ཅིན་ནམ་ག་དེ་སྦེ་ཨིན་ན་སྨོ། ག་ལུ་འབད་ཡི་ག། དེ་ཚུ་ཨ་ནེམ་ཅིག་ཁྱོད་ར་གིས་རེ་ཀོརཌ་འབད་བཞག་འོང་པ། ཏེ་དེ་ཚུ་ཅིག་དེ་སྦེ། སོ་ད་ཐིམ་ཕུག་གི་པཱརཊ་འདི་ཨ་ནེམ་ཅིག་སྦེ་བཟོ་ཅི། ད་ལྟོ་ཁྱོད་རི་ཀུ་ཛི་ཤཱན་འདི་IoT རི་ཀུ་ཛི་ཤཱན་འདི། So now ད་ཨ་ནི་རི་ཀུ་ཛི་ཤཱན་འདི་ཕར་དགེ་ལེགས་ཕུག་ལུ་བཏང་ཡི་པ་ཏེ། སོ་ནའོ་ཕར་ཀརྨ་གིས་ག་དེ་སྦེ་འབད་འོང་ཟེར་བ་ཅིན་ང་བཅས་ཀྱིས་ནའོ་ཀརྨ་ཨིན་ཟེར་མནོ་དགོ། ད་ཨ་ནཱ་ཨེག་ཅུ་ལི་ད་ཀརྨ་གི་ནང་ཡང་ཁོ་ལོག་ཨིན་འབདཝ་ཅིག་ར་དགེ་ལེགས་ཕུག་བོན་ཌེཌ་ཝེར་ཧའུསི་ཁོ་འདི་ཅེནཇ་རྐྱབ་དགོ། བི་ཀོསི་ག་ཅི་སྨོ་ཟེར་བ་ཅིན་འདི་ཁོ་འདི་ད་ལྟོ་ཁོ་ཡུ་ཛར་འདི་དགེ་ལེགས་ཕུག་ཌིསི་ཊི་ལ་རི་ནང་ཨིན་པ་ཏེ། སོ་ང་གིས་ཁོ་ལུ་ཨོབ་ཤཱན་འདི་ཨ་ནི་གཉིས་སྦེ་བཞག་འོང་པ། དགེ་ལེགས་ཕུག་BWH དགེ་ལེགས་ཕུག་དང་དགེ་ལེགས་ཕུག་ཌིསི་ཊི་ལ་རི་ཟེར་གཉིས་སྦེ་བཞག་འོང་། སོ་ཁོ་ད་དགེ་ལེགས་ཕུག་BWH ནང་ལཱ་འབད་ནི་ཨིན་ཟེར་བ་ཅིན་ཁོ་ཨ་ནཱ་ཀི་ལིཀ་རྐྱབ་སྦེ་སེབ་རྐྱབ་དགོ། ཁོ་སོ་ཁོ་དགེ་ལེགས་ཕུག་BWH ནང་སོང་སྟེ་འོང་། ད་ད་ཅི་ཐིམ་ཕུག་དང་ཕུན་ཚོགས་གླིང་གིས་བཏང་མི་གི་རི་ཀུ་ཛི་ཤཱན་འདི་ད་ཨ་ནཱ་འོང་དགོ། ཨ་ནཱ་འགྱོཝ་ད་ལུ་སོ་ཁོ་གིས་next action on requisition ཟེར་མི་འདི་ཐོན་ཏེ་འོང་པ། ད་ཅི་ཕར་བཏང་མི་འདི། ད་ཨིན་ཀེསི་ད་དགེ་ལེགས་ཕུག་གི་ཁོ་ཀརྨ་གིས་ད་ཅ་ལ་གཞན་ཁ་ལས་ཁོ་ཨོར་ཌར་འབད་དགོ་ནི་ཟེར་བ་ཅིན་འདི་ཁོ་ཨ་ནཱ་འགྱོ་དགོ་པས་པ། བཊ་ཁོ་འདི་བཏང་དགོཔ་མེད་པ་ཏེ། ཁོ་ལུ་འདི་ད་next action requisition ནང་འགྱོ་དགོ་པ། སོ་ཨ་ནཱ་ལུ་ད་ཅི་བཏང་མི་འདི་ཨ་ནཱ་ཐོན་ཏེ་འོང་པ་ཏེ་ང་བཅས་ཚུ་ལུ། ཨ་ནཱ་ཨིན་མས་ག། སོ་ང་བཅས་ད་ཅི་AWP ཨིན་ཌེན་ཐིམ་ཕུག་ཨིན་མས་གོ་ཤིག། དེ་ལས་ཁོ་གི་ཡར་འདི་2020། སོ་ཁོ་གི་བའུ་ཅར་ནམ་བར་འདི་132ཨིན་མས་གོ་ཤིག། དེ་ལས་ཌེཊ་ཨ་ནེམ་ཅིག་ནང་ལུ་བྷུ་ཊཱན་ཧའི་ལེནཌ་ཝིས་ཀི་ཟེར་མི་འདི་བཏང་ཡི་ཟེར་ཨིན་མས་ཏེ། སོ་ད་ཁོ་གིས་ག་ཅི་འབད་དགོ་ཟེར་བ་ཅིན་ད་ཁོ་གིས་ཨ་ནཱ་ལུ་direct next action pending ཟེར་འབད་རུང་འབད་དགོཔ་ཨིན་མས་པ། བཊ་ཁོ་བལྟ་ནི་གི་དོན་ལས་ཨོར་རེ་ཀོར་ཌིང་གི་པར་པོསི་གི་དོན་ལས་ཁོ་གིས་པི་རིནཊ་ཅིག་འབད་བཞག་སྟེ་འབད་རུང་ཡང་ཁོ་གི་རེ་ཀོརཌ་ཨིན། ཡར་ལས་ལྷོད་ཅི་མས་ཟེར་མི་འདི་ཅིག། དེ་ལས་ད་ཨ་ནི་ཡར་གྱི་བཏང་མི་འདི་ཁོ་གིས་མར་ལྷོད་མི་འདི་ད་ཡར་ལས་ད་སྙན་ཞུ་ཐོབ་ཅི། ད་ཨ་ཕི་འདི་རོང་ཡར་སོ་ཡི་ཟེར་བ་ཅིན་so you cancel, ཀེན་སེལ་འབད་བཏུབ་ཁོ་གིས། So that means དེ་ལས་ག་ཟེར་བ་ཅིན་ད་ཨ་ནི་ཀེན་སེལ་ཨ་ནཱ་ལས་ཁོ་ཀེན་སེལ་འབད་བཏང་པ་ཅིན་ད་ཅི་ཐིམ་ཕུག་ཝེར་ཧའུསི་ནང་ལས་ཀེན་སེལ་འབད་དོ་བཟུམ་སྦེ་ཅོག་ར་གཅིག་སྦེ་ར་ཨིན། སོ་ཀེན་སེལ་འབད་བཏང་ཅིན་ཆ་མེད་ཡར་འགྱོ་འོང་། དེ་ལས་དོ་རུང་ལོག་རི་པོརོ་སེསི་འབད་དགོ། སོ་ད་བཊ་ཐད་རི་བ་རི་ཨིན། ད་ཨ་ནི་འདི་ངོ་མ་ར་ཨིན་ཟེར་མནོ་བསམ་བཏང་འབད་བ་ཅིན་ཏེ་ཀརྨ་གི་next action ནང་ལུ་འགྱོ་སྦེ། སོ་ཨ་ནཱ་ལུ་འདུག་next action ཟེར་མི་ནང་ལས་ཨ་ནཱ་ལུ་stock transfer ཟེར་བཙུགས་ནི། ཨོར་ཡར་གྱི་རི་ཀུ་ཛི་ཤཱན་འདི་ང་རི་ཇེཀཊ་འབད་བཏང་ནི། ད་ཁོ་ཨ་ནི་འདི་མི་དགོ་པས་ཟེར་སྙན་ཞུ་ཐོབ་འབད་བ་ཅིན་ཁོ་རི་ཇེཀཊ་འབད་ཚུགས། བཊ་ད་ལྟོ་འདི་ང་བཅས་རི་ཇེཀཊ་འབད་མི་ཚུགས། ད་འདི་stock transfer འབད་ནི་ཨིན། སོ་stock transfer འདི་BWH དགེ་ལེགས་ཕུག་branch from ཟེར་མི་འདི་ཨ་ནཱ་ལུ་བཏང་ནི། སོ་ཁོ་གིས་ཨེག་སེཔཊ་འབད་བཏང་ནི་ད། ད་ཁོ་གིས་བཏང་ནི་ཨིན་ཟེར་བའི་གི། So now ཀློསི་འབད། ད་ཁོ་གིས་བཏང་ནི་ཨིན་ཟེར་ཅིག་ཁོ་གིས་ཆ་རྒྱུས་གྲུབ་ཅི་པ་ཏེ་ད། སོ་ད་ཀརྨ་གིས་ད་ཨ་ཕི་འདི་ང་གིས་stock transfer འབད་ནི་ཨིན་ཟེར་མནོ་ཞིནམ་ལས་དེ་ལས་ཁོ་གིས་stock transfer out ནང་འགྱོ་དགོ། ད་ཁོ་གིས་ཊ་རཱནསི་ཕར་ཕྱི་ཁར་བཏང་དགོ་པས་པ་ཏེ་ད། སོ་ཨ་ནཱ་ལུ་IoT ཨི་ཤུ་ནང་འགྱོ་དགོ། ད་ཨ་ནཱ་འགྱོ་ཞིནམ་ལས་ད་ཁོ་གི་ནང་ལུ་འདི་next action on requisition ནང་འགྱོ་དགོ་པ་ཕྲང་ཕྲང་ས་ར། བི་ཀོསི་ད་anything ཁོ་ལུ་ག་ཅི་རི་ཀུ་ཨེསཊ་ལྷོད་མི་འདི་ཨ་ནཱ་གཟིགས་ཏེ་འོང་པ་ཏེ། བི་ཀོསི་ཁོ་ཕར་སབ་པ་ལའི་ཡར་འབད་དོ་བ་ཏེ་ཕར་ད་དགེ་ལེགས་ཕུག་ནང་ལས། སོ་ད་ཅི་ང་བཅས་ཀྱིས་འབད་མི་འདི་ཨ་ནཱ་ཐོན་འོང་ཨིན་པ་ཏེ་སྨོ། སོ་ཌི་ཊེལ་ཡོད་པ་ཁོང་གི། ཌེཊ་ནམ་འབད་ག་སྨོ། ཨ་ནི་ཨའི་ཌི་འདི་ཚུ་ག་ར། སོ་ཁོ་གིས་ཨ་ནཱ་ལུ་པི་རིནཊ་རྐྱབ་སྦེ་བཞག་རུང་བཏུབ། ཏེ་ཀེན་སེལ་འབད་ཨིན་ཀེསི་ཀེན་སེལ་འབད་དགོ་པ་ཅིན་ཀེན་སེལ་ཡང་འབད་བཏང་ནི། སོ་དེ་ལས་ད་ཁོ་གིས་next action ནང་ལུ་རི་ཇེཀཊ་འབད་དགོ་རུང་or stock transfer། སོ་ད་ལྟོ་འདི་སི་ཊོག་ཊ་རཱནསི་ཕར་འབད་ནི། ཏེ་རི་ཇེཀཊ་འདི་ཨིན་ཀེསི་རི་ཇེཀཊ་འབད་དགོ་པ་ཅིན་གྱི་ཨོབ་ཤཱན་ཨིན་པས་ཨ་ནི་འདི། སོ་སེབ་འབད། ད་ཁོ་གིས་ཨ་ནི་འདི་ཨེ་སའིན་འབད་ཚར་ཡི་པ་ཏེ་ད། ཨ་ནི་འདི་བཏང་དགོཔ་སྨ་རེ་ཟེར་ཨིན་མས་ག། ཊུ་ཀེསི་འབད་མི་ཅིག་འདི་stock transfer from དགེ་ལེགས་ཕུག་BWH ནང་བཏང་དགོ་མས་ཟེར་མི་ཁོ་གིས་ཨེ་སའིན་འབད་ཚར་ཡི་པ་ཏེ། སོ་ནཱ་ཁོ་བཏང་དགོ་པས་པ་ཏེ་ད། ཁོ་ཨ་ནི་བཏང་ནི་དེ་ལས་འདི་stock transfer out ནང་འགྱོ་དགོ་པས་པ། སོ་ཨ་ནཱ་ལུ་འབད་ཞིནམ་ལས་ཁོ་གིས་ཌའི་རེཀཊ་ཨ་ནཱ་འགྱོ་དོ་འོང་། ད་མར་འོག་ལུ་གཟིགས་ཏེ་འདི་ཅིག་ཨིན་མས་ག། སོ་དོ་རུང་ཚར་གཅིག་ལོག་སྟོན་གེ་ང་གིས། IoT stock issue། སོ་ཨིན་མས་ག། ད་Bhutan Grain Whisky WMC དེ་གོ་ཤིག་ཨ་ནཱ། ད་ཅི་ང་བཅས་Bhutan Grain Whisky ཟེར་ད་ཅི་བཏང་མི་བཏང་ན་དེ་འབད་དེ། བཊ་ད་ཅི་གི་འདི་ཨ་ནཱ་ང་བཅས་ཀྱི་ཁོ་སི་ཊོག་མིན་འདུག་པ། སོ་འབད་མི་ཚུགས་ནི་མས་པ། ང་ཊ་རའི་ཡལ་ནང་འབད་ནི་དེ་གིས། བཊ་ཨིན་ང་བཅས་ངོ་མ་ནང་འབད་བ་ཅིན་ཁོ་སི་ཊོག་མེད་པ་མི་དེ། སི་ཊོག་མེད་པ་ཅིན་དེ་ལས་ཏེ་པོརོབ་ལེམ་ཐོན་འོང་དེ་ལས་དོ་རུང་། སོ་ང་བཅས་ཨ་ནཱ་ལུ་འདི་སེ་ལེཀཊ་འབད། ཨིན་མས་གོ་ཤིག། ད་ཨ་ནཱ་ལུ་ཁྱོད་ཀྱིས་ཨིན་མས་ཀོན་ཊི་ཊི་བེ་ལེནསི་ག་དེམ་ཅིག་འདུག་པ་མཐོང་མས་སྨོ་ཨ་ནཱ་ལུ། 2810། མཐོང་མས་མཐོང་མས། ཁོ་མ་གི་ཀོན་ཊི་ཊི་ཨིན་པ་སོ་ཁྱོད་ཀྱིས་ཊུ་ཨེབ་དགོ་ཨ་ནཱ་ལུ། སོ་རི་ཀོ་ཡརཌ་འདི་ཊུ་འབད་དོ་བ་ཊུ། དེ་ལས་ཨ་ནཱ་ལུ་ཐི་རི་འབད་བ་ཅིན་མི་བཏུབ། ཕོར་འབད་རུང་མི་བཏུབ། ཝན་འབད་རུང་མི་བཏུབ། ཁོ་ཊུ་འདི་ཊུ་ར་བཏང་དགོ། སོ་སེབ་ག་འགྱོ་ཡི། དེ་ལས་ཨེ་པུརུབ་ག་དགོ་དོ་རུང་། སོ་ད་ད་ཅི་2810ཡོད་མི་ནང་ལས་ཊུ་འཐེན་འགྱོཝ་ད་ལུ་2808བེ་ལེནསི་ཐོན་འོང་གོ་ཨ་ནི་འདི། སོ་ད་ལྟོ་ཊུ་བཏང་དོ་ཕར། སོ་ཨ་ནི་ཀི་ལིཀ་འབདཝ་ཅིག་དེ་ལས་ཀརྨ་གི་སི་ཊོག་ནང་ལས་འཐེན་འགྱོ་ཡི་མས། ད་ལས་འདི་ག་ལས་སི་ཊོག་ཨེ་ཕེཀཊ་ཡར་སོ་ཡི། སོ་ཡར་སོ་ཡི། ད་ཀམ་པི་ལིཊ་ནང་འགྱོ་སྦེ་ཨ་ནཱ་བཏང་ཡི་པ་ཏེ་ཁོ་གིས་ཨ་ནི་ཨིན་བོའིསི་པི་རིནཊ་འབད་སྦེ་ཨ་ནི་འདི་ཁོ་ལོཌ་རྐྱབ་མི་མི་ཡོད་པོ། ད་ཨ་ནི་ལུ་བྱིན་དགོ། ད་ཨ་ནི་འདི་ཀོན་ཊི་ཊི་ཊུ་སྨོ། རེཊ་ཨ་ནཱ་འཐེན་ཏེ་འོང་། ཨེ་མའུནཊ་ཨ་ནེམ་ཅིག་ཨིན་ཟེར་བ་ཅིན་དེ་ལས་ཁོ་འདི་enter unit invoice cum challan། སོ་ག་རི་དང་གཅིག་ཁར་བཏང་དགོ་པས་ཕར་ལུ་ཁོ་ལུ། ཨ་ནི་འདི་ད་བཏང་ཡི་མས་ཟེར་བའི་གི་ལོ་རྒྱུས་ཚར་ཡི་ཟེར་བའི་གི་ད། ད་ཁོ་གིས་ལཱ་བཟོ་ཅི། ད་ཁོ་གིས་བཏང་ཚར་ཡི། ད་ཁོ་གིས་སི་ཊོག་ཅིག་ཅེཀ་རྐྱབ་ད་གེ། ཁོ་གིས་སི་ཊོག་ཅིག་ཅེཀ་རྐྱབ་ད་བ་ཅིན་ཌེ་ལི་སི་ཊོག་པོ་ཟི་ཤཱན་ནང་འགྱོ། སོ་ Kelly Bonded Warehouse, liquor, proceed འབད་སྦེ། ད་ཅི་2110ཨིན་པ། ད་ཨེཊ་ཨིན་མས་གོ་ཤིག། ཨ་ནཱ་གཉིས་ཊཱནསི་ཕར་འབད་ཚར་ཡི་པ་ཏེ། སོ་ཁོ་མའི་ནཱསི་འགྱོ་ཡི་པ་ཏེ། ཁོ་ནཱ་ལས་འདི་འཐེན་ཡར་སོ་ཡི་ད། ནའུ། ཨིན་མས་ཨིན་མས། ད་ཕར་དགེ་ལེགས་ཕུག་ཀརྨ་གིས་བཟོ་ཅི། ནའུ་ཕུན་ཚོགས་གླིང་གི་ལོག་འདི་ར་ད་པྲི་ཏི་མན་གྱིས་ཁོ་ར་གི་ལོག་ཨིན་འབད་སྦེ་ལྟ་བ་ཅིན་ད་ཁོ་ག་ཏེ་ལྟ་དགོ་མི་ཁོ་གིས་ཕར་ལས་ད་ཁོ་རི་སིབ་འབད་དགོ་པ་ཏེ་ཁོ། སོ་ཁོ་རི་སིབ་འབད་ནི་དེ་ལས་སི་ཊོག་ཊཱནསི་ཕར་ཨིན་ནང་འགྱོ་དགོ། སི་ཊོག་ཊཱནསི་ཕར་ཨིན་ནང་། སོ་ཨ་ནཱ་འབདཝ་ད་ལུ་ད་ཁོ་གིས་ཧེ་མ་ར་སི་ཊོག་ཌེ་ལི་སི་ཊོག་པོ་ཟི་ཤཱན་འདི་ལྟ་སྦེ་ཀོན་ཕརམ་འབད་ནི། ད་ཁོ་གིས་བི་ཕོར་རི་སི་བིང་ག་དེམ་ཅིག་འདུག་ག། ཏེ་ཨེཕ་ཊར་རི་སིབ་འབདཝ་ད་ག་དེམ་ཅིག་འགྱོ་ཡི་ག་ད་འདི་ལྟ་དགོ་པས་པ་ཏེ། སོ་ཧེ་མ་ར་ཁོ་གིས་སི་ཊོག་ཅིག་ལྟ་གེ་སྨོ། Daily stock position, Phuentsholing liquor. Bhutan WMC, ད་ལྟོ་ཁོ་གི་ནང་ལུ་ག་དེམ་ཅིག་འདུག་ཟེར་བ་ཅིན་འདི་897 འདུག། སོ་897, 98, 99 འགྱོ་དགོ་པས། 899 འགྱོ་དགོ་པས། ད་ཁོ་རི་སིབ་འབད་བ་ཅིན། སོ་རི་སིབ་འབད་ནི་ཨིན་སྨ་རེ་ད། སི་ཊོག་ཊཱནསི་ཕར་ཨིན་ནང་འགྱོ་ཡི་པ། སེལསི་ཨེནཌ་FG གི་ནང་ན་འགྱོ་དགོ། སོ་ཨ་ནི་འབད་ཞིནམ་ལས་ད་ཨ་ནཱ་ལུ་ཨེཌ་འབད། དེ་ལས་ཨ་ནཱ་ལུ་རི་སིབ་ཕོརོམ་འབད། དེ་ལས་ཨ་ནཱ་ལུ་ཌོ་ཀུ་མེནཊ་ནམ་བར་ཐོན་འོང་། ད་ཨ་ནཱ་ལུ་ཁོ་རི་སིབ་འབདཝ་ད་ལུ་ Bhutan Grain Whisky WMC ཐོན་འོང་ཨ་ནཱ། ཨ་ནི་འདི་རི་སིབ་འབད་དགོ་པས་པ་ཏེ། སོ་ད་ནཱ་བུ་གིས་ཨ་ནི་ལཱ་འབདཝ་ད་ལུ་ཁོང་ཆང་གི་ལཱ་འབད་མི་ཡོད། དེ་ཆང་གི་སེ་ནི་ཊའི་ཛར་གྱི་ལཱ་འབད་མི་ཡོད། ཕེསི་མཱསཀ་གི་ལཱ་འབད་མི་ཡོད། སོ་ཨེ་ནི་ཐིང་རི་སི་བིང་འདི་ཚུ་ག་ར་ནཱ་འཛུལ་ཏེ་འོང་། སོ་ཁྱོད་ཀྱི་མིས་ཊེཀ་འདི་ཨ་ནཱ་འགྱོ་ནི་ཉེན་ཁ་ཡོད། དེ་ཁྱོད་པྲོ་ཌག་ཤཱན་ཨ་ནི་སེ་ནི་ཊའི་ཛར་གྱི་དོན་ལས་རྐྱངམ་ཅིག་ཨིན་པ་ཅིན། ཧ་ལོ། ཧ་ལོ་ཧ་ལོ། Oh, anything, anything. ཨོ་ཏེ་ཨ་ནི་འདི་སྨོ་ཨ་ནི་འདི་ཨ་ཅི་ལོ་ཆང་སེ་ནི་ཊའི་ཛར་ཕེསི་མཱསཀ་གསུམ་ཆ་ར་ཐོན་འོང་ཡ་ཨ་ནཱ་ལུ། ཨོ་ནཱ་རི་ཀུ་ཛི་ཤཱན་ནང་ཐོན་འོང་ཨ་ནཱ་ལུ། བཊ་ད་ཁྱོད་ར་གི་དགོ་མི་འདི་ཁྱོད་ར་གིས་རྐྱངམ་ཅིག་བཏོན་དགོ་ཨ་ནཱ་ལུ། སེ་ནི་ཊའི་ཛར་སྦེ་སེ་ནི་ཊའི་ཛར་གྱི་ཁྱོད་ཀྱི་པྲོ་ཌག་ཐོན་འོང་པ་ནང་ལུ་ག་དེ་ཅིག་སྦེ་ཁྱོད་ཀྱི་སེ་ནི་ཊའི་ཛར་གྱི་ཚབ་མ་ཨ་ནི་ཆང་འདི་བཙུགས་བཞག་པ་དེ་ལས་ཨ་ནི་པོརོབ་ལེམ་ཐོན་འོང་། ད་རང་གིས་རང་རང་སོ་གི་ཨ་ནཱ་ལུ་འབག་སྦེ་འགྱོ་དགོ་ཨ་ནཱ་ལུ། སོ་ད་ལྟོ་འདི་མེད་ནི་འདི་གིས། སོ་ཨ་ནི་གི་པྲོ་ཌག་རི་སིཊ་ནང་ཀེར་ཕུལ་འབད་དགོ་པས་སྨོ་ང་བཅས། འབད་དགོ་ཨ་ནི་ནང་ལུ། སོ་ད་མ་ཁྱོད་ཀྱིས་ཆང་རི་སིཊ་སྦེ་བཞག་སྦེ་དེ་ལས་ཉེན་ཁ་ཡོད། ད་ཨ་ནི་ནང་ལུ་གཅིག་འདི་ཨ་ནི་ཡོད་པས། ཁྱོད་ཨ་ནི་རི་སིབ་འབདཝ་ད་ལུ་ཁྱོད་ཀྱི་ཨ་ནི་བྲེ་ཀེ་ཇེསི་འདི་ཚུ་འོང་ག་འོང་སྨོ། བྲེ་ཀེ་ཇེསི་ཟེར་འོང་སྟེ་ཌེ་མེཇ། ཌེ་མེཇ་འོང་སྨོ། ཨིན་ལགས། ཐོན་འོང་ཐོན་འོང་སར། ཐོན་འོང་། ཌེ་མེཇ་ཐོན་འོང་། སོ་ཨ་ནི་གི་ཐད་ཁར་ལས་འབད་རུང་ཡང་ང་གིས་ཨོབ་ཤཱན་སོ་སོ་ཅིག་སྟོན་ནི། ད་ལྟོ་ཨ་ནི་བཞག་ཤིག་བཏུབ་ག། ད་ལྟོ་ཁྱོད་རི་སིབ་འདི་ཕྲང་མ་ས་ར་སྦེ་བཏང་ནི་ཨ་ནི་སྦེ། ད་འབདཝ་ཅིག་ན་པྲོ་སིཌ་འབད་སྦེ། ད་ཁྱོད་ཀྱི་རི་སིབ་ཀོན་ཊི་ཊི་སྨོ། ཁྱོད་ཊུ་དེ་འབད་དེ་སྨོ་པེ་ནེ་ཀོན་ཊི་ཊི་ཁྱོད་རི་སིབ་འབད་དོ་བ་ཏེ། སོ་ཨ་ནཱ་ཡང་ཊུ་ར་ཨེབ་དགོ། ཊུ། སོ་ཁྱོད་ཊཱན་སིཊ་ལོསི་ནང་ལུ་ག་ནི་བཙུགས་ནི་མེད་མས་བཏུབ་ག། ཁྱོད་ཨ་ནི་ཨེཛ་ཨིཊ་ཨིཛ་སྦེ་ར་རི་སིབ་འབད་དགོ། ཨེཛ་ཨིཊ་ཨིཛ་སྦེ་ར་རི་སིབ་འབད་བཏང་དགོ། སོ་ཁྱོད་ཀྱིས་སེབ་འབད་བཏང་། དེ་ལས་GRN ཨ་ནི་སྦེ་ཚར་ད་ཚར་ཡི་ད། ད་ཁྱོད་ཀྱི་སི་ཊོག་ནང་འཛུལ་ཤིག། སོ་ཁྱོད་ཀྱི་སི་ཊོག་ནང་འཛུལ་ནུག་ག་མ་འཛུལ་ནུག་ག་དོ་རུང་ཚར་གཅིག་ཅེཀ་རྐྱབ་བལྟ་གེ། ད་ཅི་ང་བཅས་ཀྱིས་ད་ཨིན་མས་གོ། 897 དེ་ཡོད་པ། ད་ཊུ་འགྱོ་ད་899 ཡར་སོང་མས། སོ་ཁྱོད་ཀྱི་སི་ཊོག་ནང་འཛུལ་ཅི་པ་ཏེ་ད། ཕུན་ཚོགས་གླིང་གི་སི་ཊོག་ནང་འཛུལ་ཅི། So now IoT གི་པྲོ་སེསི་འདི་ཨ་ནེམ་ཅིག་སྦེ་མཇུག་བསྡུ་བས། ཨོ་ཀེ། ཏེ་ག་དེ་སྨོ་ཀོན་ཊི་ནིའུ་ཨིན་ན། ཀོན་ཊི་ནིའུ་ཀོན་ཊི་ནིའུ་ཧ་གོ་ཡི། ཀོན་ཊི་ནིའུ་སར་ཀོན་ཊི་ནིའུ། ཨོ་ཀེ། ད་ཁྱོད་ཀྱི་IoT གི་ཨ་ནི་ཚུ་ག་ར་ཚར་ཡི་སྨོ། ད་སེལ་ག་དེ་སྦེ་འབད་ནི་ཨིན་ན། སོ་ནའུ་ཕུན་ཚོགས་གླིང་གི་སེལ་འབད་ནི་ཨིན་མས་ད། ད་སི་ཊོག་འདི་ཕུན་ཚོགས་གླིང་ནང་ཡོད་པོ། སོ་སེལ་འབད་ནི་གི་ཐད་ཁར་ཧེ་རུང་ཡང་ཨ་ནཱ་ར་འགྱོ། ང་བཅས་འདི་སེལསི་ལོ་ཀཱལ་ནང་འགྱོ་དགོ། སོ་རི་ཀུ་ཛི་ཤཱན་ལོ་ཀཱལ། ཨ་ནཱ་ལུ་ཨེཌ་འབད། ད་པྲི་ཏི་མཱན་གྱི་འབད་བ་ཅིན་པྲི་ཏི་མཱན་གྱི་མིང་ཐོན་འོང་ཨ་ཡར་ལུ། པབ་ལིཀ། པབ་ལིཀ་ཟེར་བཞག་སྦེ་ཨ་ནི་ཨ་ནི་ཨ་ནཱ་སྦེ་པབ་ལིཀ་ཟེར་བཙུགས་ཅི་སྨོ། པབ་ལིཀ། མིས་ཊར་རྡོ་རྗེ། ཨ་ནཱ་སྦེ་འགྱོ་འོང་པ་ཨིན་མས་ག། ཊུ་པབ་ལིཀ་སྨོ། མིས་ཊར་རྡོ་རྗེ་ཟེར། ཨ་ནི་པབ་ལིཀ་འདི་བཞག་དགོ། མེད་པ་ཅིན་ད་མ་ང་བཅས་ཕར་མི་འཐོན་པ་ཏེ། སོ་ང་བཅས་ཀྱིས་པྲོ་ཌག་སི་ལེཀཊ་འབད། ད་ཁྱོད་ཀྱིས་ཨ་ནཱ་ལུ་ང་བཅས་པྲོ་ཌག་འདི། སོ་ཨ་ནཱ་ལུ་འདི་གྲེན་ཝིས་ཀི་ར་ཨིན་མས་ན། བྷུ་ཊཱན་གྲེན་ཝིས་ཀི་ WMC། ཨ་ནི་སྦེ་སྦེ་རེཊ་ཁོ་ར་གིས་འཐོན་འགྱོ་འོང་། སོ་ཀོན་ཊི་ཊི་རི་ཀོ་ཡརཌ་འདི་ད་ 1K བཙོང་གེ། ཨ་ནི་སྦེ་སྦེ་ད་དེ་ལས་ཨེ་མའུནཊ་ཨ་ནི་ཅིག་ཁོ་ར་གིས་ཀལ་ཀུ་ལེཊ་འབད་ཡར་སོ་ཡི་པ་ཏེ་ཨིན་མས་ག། སོ་ང་བཅས་ཀྱི་ཨ་ནི་གཙང་སྦྲ་གི་དེ་ཁར་ཡོདཔ་ད་འདི་ED ལོ་ DPF ལོ་ཟེར་ག་ནི་ཡང་མེད་པ་ཏེ། ད་ལྟོ་ཁོ་ན་འདི་ཡོད་པ། སོ་ཨིན་ཀེསི་ཁྱོད་ཀྱིས་ཨ་ནི་ཁོ་ཨ་ནི་ ED དང་ DPF བཙུགས་དགོ་པ་ཅིན་ང་བཅས་སོ་སོ་སྦེ་ར་བཙུགས་ནི་ཡོད་པ་ཏེ། ད་ཨ་ནི་ནང་མེད་པ་ཅིན་མི་འཐོན། ང་བཅས་ཀྱི་གཙང་སྦྲ་གི་འདི་མི་འཐོན། སོ་པྲོ་སེསི་ཨ་ནི་སྦེ། ཧེ་ལོ། Yes, yes, sir, yes. གོ་མས་སར། གོ་མས་སར། སླབ་པ་ཆོག་སླབ་པ་ཆོག་ཆོག་ལགས། ཨོ་ཀེ། སོ་སེབ་ག་འགྱོ་ཡི། དེ་ལས་ཨེ་པུརུབ་འབད་དགོ། སོ་ད་ཅི་གི་པྲོ་སེསི་ཅོག་ར་གཅིག་སྦེ་ག་དེ་སྦེ་མིས་ཊེཀ་རེ་འབད་བ་ཅིན་ཀེན་སེལ་འབད་སྦེ་ལོག་སྟེ་འབད་དགོ། ཨ་ནཱ་ལུ་ཁྱོད་ཀྱིས་འབད་བཏུབ། སོ་ད་ང་ཌའི་རེཀཊ་ཨེ་པུརུབ་ནང་འགྱོ་དོ། སོ་ཀྲིག་ཀྲི་ར་ཨིན་པས། སོ་སེབ། སོ་མིས་ཊེཀ་ཡར་སོ་ཡི་པ་ཏེ། ག་ཅི་ཟེར་བ་ཅིན་ please select payment mode ལོ། སོ་ཨ་ནི་ཐད་ཁར་ལྷོདཔ་ད་ལུ་པེ་མེནཊ་མོཌ་འདི་ང་བཅས་ཀྱིས་ cash or credit། ད་ཨ་ནི་གིས་གནམ་མེད་ས་མེད་ཁྱད་པར་བཟོ་འོང་མས། ད་སྨོ། ཀེཤ་ཟེར་ཨིན་པ་ཅིན་ཁྱོད་ཀྱིས་ཏི་རུ་འདི་འཕྲོ་ལས་ར་ཐོབ་པའི་གི་ལོ་རྒྱུས་ཨིན། སོ་ཀེཤ་སྦེ་ར་བཏང་དགོ། སོ་ཁྱོད་ཀྱིས་ཀེ་རེ་ཌིཊ་ནང་བཏང་པ་ཅིན་ཁྱོད་ལ་ཡ་བི་ལི་ཊི་སྦེ་ཁྱོད་ཤུལ་མ་ཏི་རུ་ཐོབ་ནི་གི་དོན་ལས་ཨིན། སོ་མོསི་ལི་ང་བཅས་འདི་ཀེཤ་ནང་ར་ཨིན་པ་ཏེ་སྨོ། ཀེ་རེ་ཌིཊ་ནང་འདི་བཙོང་ནི་མེད་པ་ཏེ། ཀེ་རེ་ཌིཊ་ནང་ཁྲིད་སྐབས་ཨ་ཙི་རེ་བཙོང་འོང་ད་ལྟོ་འདི། སོ་སྨོ། ད་ཁྱོད་ཀྱིས་ཀེ་རེ་ཌིཊ་མེད་པ་ཅིན་ཡ་ད་ལྟོ་ར་ཨ་ནི་ང་བཅས་ཀྱིས་ཀི་ལིར་བཟོ་དགོ། ཁྱོད་ཀེ་རེ་ཌིཊ་ནང་ཨིན་ཟེར་བ་ཅིན་ཁྱོད་ཀེ་རེ་ཌིཊ་ར་སེ་ལེཀཊ་རྐྱབ་དགོ་ཨ་ནཱ་ལུ། ཨེནཌ་དེན་ཁྱོད་ཀྱིས་ཀེཤ་ནང་ཨིན་པ་ཅིན་ཀེཤ་སྦེ་བཙོང་དགོ། ད་ལྟོ་ཀེཤ་སྦེ་བཞག་གེ་སྨོ། ཨོར་ཀེ་རེ་ཌིཊ་སྦེ་བཞག་གེ། ཀེཤ་སྦེ་བཞག་ལགས། ཡ་ད་ལྟོ་ད་ལྟོ་ཀེཤ་སྦེ་བཞག་ལགས། ཨོ་ཀེ། སོ་ཀེཤ་སྦེ་བཞག་ཞིནམ་ལས་སེབ་འབད། ད་སྨོ། ཁྱོད་ཀྱིས་ད་ཨི་ཤུ་པེན་ཌིང་ནང་སྡོད་ཡི་པ་ཏེ་ད། ད་ཁྱོད་ཀྱིས་ད་ཅི་གི་པེ་མེནཊ་མོཌ་འདི་ཀེཤ་ནང་བཞག་ཞིནམ་ལས་ཨན་ཊིལ་ཨེནཌ་ཨན་ལེསི་ཁྱོད་ཀྱིས་ཀེཤ་ཏི་རུ་ཚུར་སིསི་ཊམ་ནང་མ་ལེན་ཚུན་ཚོད་ཁྱོད་ཀྱིས་ཅ་ལ་འདི་ཨི་ཤུ་འབད་མི་བཏུབ། ད་མེན། ད་ཨ་ནཱ་ཨི་ཤུ་ནང་འགྱོ་ད་ཤེས་ར་ཚར་ཅིག། ད་ཏི་རུ་ཚུར་མ་ལེན་པ་ཏེ། ཨ་ནི་འབད་ནི་དེ་གིས་ཁྱོད་ཨ་ནི་ནང་ན་འཛུལ་མི་ད་ཁྱོད་ཀྱིས་སེ་ལེཀཊ་རྐྱབ། ཨི་ཤུ་འབད་ནི་གི་འབདཝ་ད་ཨ་ནཱ་ཨིན་མས་ག། Voucher is still pending for payment ཟེར་ཁོ་རྐྱབ་མི་བཏུབ་པ་ཏེ། ག་དེ་ཅིག་སྦེ་ཁྱོད་ཀྱིས་ད་ཅི། ཧེ་ལོ། ག་དེ་ཅིག་སྦེ་ད་ཅི་ཁྱོད་ཀྱིས་པེ་མེནཊ་མོཌ་འདི་ཀེ་རེ་ཌིཊ་ནང་རྐྱབ་ད་པ་ཅིན་ད་ལྟོ་ཨ་ནི་བཟུམ་མའི་པོརོབ་ལེམ་མི་འཐོན། ཨ་ནི་ཁྱོད་ཀྱིས་སེ་ལེཀཊ་འབད་བ་ཅིན་ཨི་ཤུ་འགྱོ་བཏུབ། བི་ཀོཛ་ཁྱོད་ཏི་རུ་འདི་ཤུལ་ལས་ལེན་ནི་ཨིན་ཟེར་སླབ་སྦེ་བཞག་ཡི་པ་ཏེ། དེ་འབདཝ་ད་ད་ལྟོ་འདི་ད་ཁྱོད་ཀེཤ་ལེན་ནི་འདི་གིས་ད་ཁྱོད་ཨ་ནི་ཨི་ཤུ་འགྱོ་ར་མི་བཏུབ། སོ་ཁྱོད་ཀྱིས་ཀེཤ་འདི་ཏི་རུ་ཚུར་ལེན་དགོ་ད། ཨ་ནི་ཐད་ཁར་ལས་འགྱོ་བ། ཨོ་ཀེ། ཨ་ནི་འབདཝ་ད། So you have to get into FA ནང་འགྱོ། ཨེ་ཀའུནཊསི་ནང་འགྱོ། ཊཱན་ཛེཀ་ཤཱན་ནང་འགྱོ། དེ་ལས་རི་སིབ་ནང་འགྱོ། ཀ་ལེཀ་ཤཱན་ཨེན་ཊི་རི་ཟེར་ཡོད་ཨ་ནཱ་ལུ། འགྱོ་བ་ཅིན་ད་ཅི་གི་ཏི་རུ་འདི་ཨ་ནཱ་འཐོན་ཏེ་འོང་། ཨ་ནཱ་པབ་ལིག་1860ཟེར་མི་ཅིག་འཐོན་ཏེ་འོང་། སོ་ཁྱོད་ཀྱིས་ཨའི་དར་ཁྱོད་བའུ་ཅར་བིའུ་འབད་ད། ཨོ་ཏི་རུ་འདི་ཨ་ནི་ཅིག་ཨིན་སྨོ་ཟེར་མི་ཅིག་ཨིན་སྨོ་པ། ཨ་ནི་པུརུཕ་ཅིག་འབད་དགོ་ཤ་ན། 1860ཟེར་འདུག་ཨིན་སྨོ། ཁྱོད་རའི་གི་མིང་འཐོན་ཏེ་འོང་མས་ད་ཨ་ནཱ་ལུ་ག་ར། སོ་ཨོ་ཀེ། ཨ་ནི་འདི་ད་ཁྱོད་ཀྱིས་ཨེ་པུརུབ་ག་འགྱོ་ད་བལྟ་ཞིནམ་ལས། སོ་ཨེ་པུརུབ་འདི་ནའོ། ཨ་ནི་ཨེ་པུརུབ་འབདཝ་ད་ལུ་ཁྱོད་ཀྱི་ཌེ་བུཀ་འདུག་མེན་ན། ཌེ་བུཀ་འདི། ད་ཐིམ་ཕུན་ཚོགས་གླིང་གི་འབད་བ་ཅིན་འདི་ཕུན་ཚོགས་གླིང་ཀེཤ་ཕུན་ཚོགས་གླིང་ཟེར་ལེན་དགོ་མས། ཀེཤ་ཕུན་ཚོགས་གླིང་ཟེར། དེ་ལས་ཡ་ཐིམ་ཕུག་གི་འབད་བ་ཅིན་ཐིམ་ཕུག་ཀེཤ་ཟེར་འོང་ངོ་། བི་ཀོཛ་ད་ལྟོ་ང་ཨ་ནཱ་མ་ཐོན་མི་འདི་ང་ཐིམ་ཕུག་འབད་ནི་གི་ཐིམ་ཕུག་རྐྱངམ་ཅིག་ཐོན་མས་པ་ཀེཤ་འདི། སོ་ད་ལྟོ་ང་ཕུན་ཚོགས་གླིང་འབད་ནི་ཕུན་ཚོགས་གླིང་གི་རྐྱངམ་ཅིག་ཐོན་འོང་ཨ་ནཱ་ལུ། སོ་ཐིམ་ཕུག་འབད་བ་ཅིན་འདི་ཀེཤ་ཐིམ་ཕུག་BWH ཟེར་ཐོན་འོང་། ཨོ་ཀེ། ནོར་བུ། ལགས། ནོར་བུ་ནོར་བུ། ཨོ། ད་ལྟོ་ཨ་ནི་ཀེཤ་གི་ཨེན་ཊི་རི་འདི་ནེམ་གི་མེན་པ་དེ་སྨོ་ཤིག། ཨེ་ཀའུནཊསི་གི་པཱརཊ། ཨོ་ཨེ་ཀའུནཊསི་གི་པཱརཊ། ཨེ་ཀའུནཊསི་གི་པཱརཊ་ནང་ང་བཅས་ཊཆ་འབད་ཆོག་མེན། ང་བཅས་ཊཆ་འབད་ཆོག་གོ་ལགས་པ་ཨ་ནི་འདི། ད་སྨོ་ཁྱོད་ཀྱི་ཡ་གི་མི་ཨེ་ཀའུནཊསི་གི་མི་ད་ཁྱོད་གཅིག་ཁར་མིན་ནུག་པ་དེ་མེན་ག། ད་ལྟོ་འབད་བ་ཅིན་ད་ལྟོ་ད་ང་བཅས་ག་ར་གཅིག་ཁར་ཡོད་པ་ཅིན་འདི་སྟབས་བདེ་བ་དེ་མེན་ག། ཨེ་ཀའུནཊསི་གི་མི་གིས་ཨེ་ཀའུནཊསི་གི་ར་ལཱ་འབད་ནི། དེ་ལས་ད་ཁྱོད་སེལ་གྱི་འབད་བ་ཅིན་སེལ་གྱི་ར་ལཱ་འབད་ནི་ཟེར་སྟབས་བདེ་བ་དེ་སྨོ། དེ་འབདཝ་ད་ལུ་ད་ལྟོ་འདི་ཁྱོད་གཉིས་འདི་རང་རང་སོའི་ས་ཁོངས་ནང་འདུག་པ་དེ། ཨ་ནི་འབད་ནི་དེ་གིས་ད་ཁྱོད་ཨེན་ཊི་རི་ནམ་བཙུགས་ཡི་ག་ནམ་འབད་དོ་ག་ཨ་ནི་འདི་ཚུ་འདི་ད་ཨེ་ཀའུནཊསི་གི་མི་གིས་འདི་ཤེས་ནི་འདི་ཤེས། དེ་འབདཝ་ད་ཁྱོད་ཀྱི་ཊའིམ་ལི་ཁྱོད་ཀྱི་ནང་ལུ་ཐོ་རྐྱབ་འོང་པ་ད་ཨ་ནི་གིས། ཨ་ནི་འབད་ནི་དེ་གིས་ད་ལྟོ་གི་ཐད་ཁར་འདི་ཁྱོད་ར་གིས་ར་འབད་ད་པ་ཅིན་འདི་པོརོབ་ལེམ་མི་འཐོན་པ་དེ། བི་ཀོཛ་ཁྱོད་ཨོལ་རེ་ཌི་ནོ་ཏི་རུ་རི་སིབ་འདི་ཨ་ནི་ཅིག་འབད་ནི་ཨིན་ཟེར་བའི་གི་བའུ་ཅར་གྱི་རི་སིབ་ཀྱི་ཨེ་མའུནཊ་འདི་ཨ་ནི་ཅིག་ར་འཐོན་ཏེ་འོང་པ་དེ། སོ་ཨ་ནི་འབདཝ་ད་ལུ་ཨ་ནི་འདི་ཨ་ནི་གི་ཨིན་ཟེར་བའི་གི་ཁྱོད་ཀྱིས་ཤེས། བཊ་ཁྱོད་ཀྱིས་ཨ་ནི་བཙུགས་ཚར་ཞིནམ་ལས་དེ་ལས་ཨེ་ཀའུནཊསི་གི་ཀོརོསི་ཅེཀ་འདི་རྐྱབ་འོང་། ཨ་ནི་བའུ་ཅར་གྱི་ཏི་རུ་འདི་ཨ་ནེམ་ཅིག་ཨིན་པས། ཨ་ནི་སི་པི་གི་ཨ་ནེམ་ཅིག་ཨིན་མས་ཟེར་མི་འདི་ཁོང་གིས་ཀྲིག་ཀྲི་ཤེས་འོང་། ཨ་ནི་སྦེ། ང་བཅས་ནཱ་དགེ་ལེགས་ཕུག་ནང་འདི་ཨེ་ཀའུནཊསི་གིས་འབད་ནི་ཨིན་མས་མེན་ན་ཨ་ནི་འདི། སོ་ཨེ་ཀའུནཊསི་གིས་འབད་འོང་། ཁྱོད་ཕར་གྱི་འདི་ཨེ་ཀའུནཊསི་གིས་འབད་འོང་། ཨེ་ཀའུནཊསི་གིས་ཕར་ནི་བའུ་ཅར་ཨེག་སེཔཊ་མ་འབད་ཚུན་ཚོད་ཁྱོད་ཨི་ཤུ་འབད་ར་མི་ཚུགས་པ་མ་བོ་ནེཊ་ཝེར་ཧའུསི་གི་མི་གིས། སོ་ཁྱོད་གཅིག་ཁར་ཨིན་འདི་གིས་ཁྱོད་གཅིག་ཁར་ར་འབད་དགོ། ཨོ་ཀེ། ཡར་སོ་ནུག་མེན་ན་སར། འདུག་འདུག། ནཱ་ལུ་འདུག་པ་ཡ། ཡར་སོ་ནུག་པ་ཡ། ཡར་སོ་ནུག་སར། ཡར་སོ་ནུག། ཡར་སོ་ནུག་སར། Ugyen has left ལོ། ཁོ་པ་ཧ་ལམ་ཅིག་འདི་ཁོ་གིས་གོ་ཡི་མེན་ན་སར། ཧ་ལམ་ཅིག་འདི་བཏུབ་ཅི་མེན་ན་སར་ཨ་ནི། ད་ཨ་ནི་ཨིམ་པོར་ཊེནཊ་ཨ་ནི་ཏེ་ད་ཏི་རུ་གི་ཐད་ཁར་ཡོདཔ་ད། ད་ཨ་ནི་ལས་འབད་ཞིནམ་ལས་དེ་ལས་ཏི་རུ་ཁྱོད་ཀྱིས་ཕཱནཌ་ཊེ་རཱནསི་ཕར་འབད་དགོ་པ་ཏེ་དོ་རུང་། ད་ཁྱོད་ཀྱི་ཀེཤ་ནང་ལས་དེ་ལས་ང་བཅས་ཀྱི་ཨ་ནི་སེ་ནི་ཊའི་ཛར་གྱི་ཏི་རུ་འདི་ཨ་ཕི་ནང་འགྱོ་འོང་པ་ཏེ། ཨ་ནི་ཁྱོད་ཀྱི་ཨ་ནི་ཨེ་ཀའུནཊ་གི་ཨེ་ཀའུནཊ་ནམ་བར་ཅིག་བྱིན་ཏེ་མེན་ན་ཏེ། ཁྱོད་ཌི་པོ་ཟིཊ་འབད་ནི་མེན་ན་ག་ཏེ་འབད་འོང་། མཆོད་རྟེན་དཔལ་ལེ་ལགས་ཀྱི། ཨོ་མཆོད་རྟེན་དཔལ་ལེ་ལགས་ཨ་ནཱ་ནང་ཊེ་རཱནསི་ཕར་འབད་དགོ་པ་ཏེ། ཨོ་ལགས་སར། སོ་ད་ཨ་ཕི་ཕར་དགེ་ལེགས་ཕུག་གི་འབད་བ་ཅིན་དགེ་ལེགས་ཕུག་གི་མི་གིས་ཁོ་གིས་ཊེ་རཱནསི་ཕར་འབད་འོང་། ཨ་ནི་སྦེ་ཕར་གྱི་ཨེ་ཀའུནཊ་གི་མི་གིས་མཆོད་རྟེན་དཔལ་ལེ་ལགས་ཀྱི་ཨ་ནཱ་ལུ་ཕཱནཌ་ཊེ་རཱནསི་ཕར་ཟེར་འབད་འོང་། ང་བཅས་ཀྱིས་སྨོ་ད་ཅི་ཁྱོད་ཨ་ནཱ་ལུ་ཡར་སོང་པ་ཏེ། ཁྱོད་ཀྱིས་ཧེ་མ་ར་ཨ་ནི་ཀེཤ་འདི་ཀ་ལེག་ཤཱན་འབད་དགོ་ཡོད་པ་ཏེ། ད་ལྟོ་བེཀ་འགྱོ་གེ་མས་ལོག་སྟེ་ར། སོ་ཁྱོད་ཀྱི་ཅ་ལ་འདི་ཨི་ཤུ་འབད་མ་བཏུབ་པར་ཡར་སོང་པ་ཏེ། Just because ཁྱོད་ཀྱིས་ཨ་ནི་ཏི་རུ་འདི་ཚུར་མ་ལེན་པ་ཏེ། སིནསི་ཁྱོད་ཀྱི་འདི་ཀེཤ་ཊེ་རཱན་ཛེཀ་ཤཱན་འབད་ནི་འདི་གིས། པེ་མེནཊ་མོཌ་འདི་ཀེཤ་ཊེ་རཱན་ཛེཀ་ཤཱན་ཡར་ནི་འདི་གིས། ཨོ་ཀེ། སོ་ད་ཁྱོད་ཀྱིས་ཨན་ཊིལ་ཨན་ལེསི་ཁྱོད་ཀྱིས་ཀེཤ་ཀ་ལེག་ཤཱན་མ་འབད་ཚུན་ཚོད་ཁྱོད་ཀྱིས་ཨི་ཤུ་འབད་མི་བཏུབ། སོ་ཀ་ལེག་ཤཱན་གྱི་དོན་ལས་འདི་ཁྱོད་ཨ་ནཱ་འགྱོ། སོ་ཀེཤ་ཕན་ཚུན་ལིང་ཟེར་འགྱོ་དགོ། སོ་ཨ་ནཱ་ལུ་ཀེཤ་ཐིམ་ཕུག་ཟེར་འོང་གོ། ཀེཤ། ཨི་ཤུ་མེན་མི་ཐོན་མས་སར། སི་ཀིརིན་ཕུལ་མི་ཐོན་མས་སར། ཨིན་མས་ག། དེ་མས། དོ་རུང་ཚར་གཅིག་ད་ལོག་སྟེ་ར་ཚར་གཅིག་འབད་དགོ་ཏེ་ད། ཚར་གཅིག་ག་ར་ཁྱོད་ལིབ་འབད། ང་བཅས་ནང་ཐོན་མས། ཕུལ། ཨོ་ཨིན་ན། དེ་ག་དེ་སྦེ་ཨིན་ན་དེ་མས། ང་ཨིན་ན་ཕུལ་ཐོན་མས། ཨོ་ཀེ། འཇིགས་རྒྱལ་ག་དེ་སྦེ་སྨོ། ང་ཨིན་ན་ད་ཐོན་མས་སར། ད་ཐོན། ཨོ་ཀེ་ཨོ་ཀེ། ད་ཨ་ནཱ་ཀེཤ་འདི་ཨ་ནི་སྦེ་འོང་གོ། ཕུན་ཚོགས་གླིང་འབད་བ་ཅིན་ཕུན་ཚོགས་གླིང་། ཐིམ་ཕུག་འབད་བ་ཅིན་ཐིམ་ཕུག། དེ་ལས་བི་ཌབ་ལིའུ་ཨེཆ་འབད་བ་ཅིན་ཨ་ནི་དགེ་ལེགས་ཕུག་ཅིག་ཨ་ནི་སྦེ་ཐོན། དེ་ལས་ཁྱོད་ཀྱིས་ཨེ་པུརུབ་རྐྱབ་དགོ། སོ་ཨོ་གེན་ཨ་ནི་ཨ་ཙི་ཅིག་སྨོ་ཁྱོད་ཀྱིས་ཨ་ནི་ལེན་ཐི་པོརོ་སེསི་ཡོདཔ་འབད་བ་ཅིན་མ་པ་ཁྱོད་ཀྱིས་ཨ་ནི་འདི་ཊའིཔ་འདི་འབད་ཚུགས་པ། ཁྱོད་ཀྱིས་ཨ་ནི་འདི་ཁྱོད་ཀྱིས་པོརོ་སེསི་ཁྱོད་ཀྱིས་འབད་ཚུགས་པ། ད་ལྟོ་ཨ་ནི་ལྟདམོ་ད་འབད་ཟེར་ཨ་ཙི་ཅིག་ལེན་ཐི་པོརོ་སེསི་མཐོངམ་མས། ཏེ་ད་འབདཝ་ད་ལུ་ཏེ་ཕིའུ་སི་ཊེཔ་རྐྱངམ་ཅིག་ཨིན་ཨ་ནི་འདི། ད་ལྟོ་ང་གིས་ག་ར་ཨེགསི་པི་ལེན་འབད། མེན་མེན་ང་ཀེཤ་ཨོ་ཀེ། ཀེཤ་པེ་འགྱོ་ཆོག་ཆོག་ལགས། ཡ་ཡ། དེ་ལས་ཨེ་པུརུབ་འབད། So will be booked ལོ་ཨོ་ཀེ་འབད། ད་ཁྱོད་ཏི་རུ་འདི་ཚུར་ལེན་ཟེར་ཨིན་མས་ད། ད་ཚུར་ལེན་ཞིནམ་ལས་ཨོ་ཀེ། དེན་ཁྱོད་ཀྱིས་ཨི་ཤུ་འབད་དགོ་ད། ཨ་ནཱ་ནང་འགྱོ་སྦེ་ཨི་ཤུ་ལོ་ཀཱལ་ཨིན་མས་ག། སོ་ཨི་ཤུ་ལོ་ཀཱལ་ནང་འགྱོ། ད་རྐྱངམ་ཅིག་ཨི་ཤུ་འབད་བཏུབ། ཏི་རུ་ལེན་ཟེར་ཨིན་མས་ཏེ། ཨོ་ཀེ། So quantity required is one. ཨིན་མས་ག། So now ཁྱོད་ཀྱིས་སེལ། ཨོ་ཀེ། ཨེ་པུརུབ་འབད་དགོ། ཨེ་པུརུབ་འབད། ཨོ་ཀེ། ད་ཁྱོད་ཀྱིས་སེལ་འབད་ཚར་ཡི། ད་སྨོ་སེལ་འབད་ཚར་ཡི། སེལ་འབད་ཚར་སྦེ་ད་སྨོ་ཨ་ནི་སྦེ་སི་ཊེཇ་ཅིག་ཨ་ནི་སྦེ་ཡོད་པས་ད། ད་ཁྱོད་ཀྱི་ནང་ལས་ཏི་རུ་ཨ་ནི་སེལ་འབད་ཚར་ཡི་པ་ཏེ་སྨོ། སེལ་འབད་ཚརཝ་ད་ལུ་ཁྱོད་ཀྱི་ཀོསཊ་པ་རའིསི་ཨ་ནི་ཀམ་པི་ལིཊ་ནང་འགྱོ་སྦེ། ཨ་ནི་མིས་ཊར་རྡོ་རྗེ་གི་ཨིན་ཝོའིསི་པི་རིནཊ་ནང་ལུ་འགྱོ་སྦེ། སི་པི་འདི་ཨ་ནི་ཐོན་ཡི་པ་ཏེ་མས་ག། སི་པི་འདི་ཨ་ནི་ཐོན་ད་སྨོ། ཨོ་གེན། ད་ཅི་ང་བཅས་ཀྱིས་ཨ་ནཱ་ལུ་ནེམ་པབ་ལིཀ་ཟེར་བཞག་ཡི་པ། སོ་སྨོ་ད་ཨ་དར་ཐིང་འདི་ང་བཅས་ཀྱི་སིསི་ཊེམ་ནང་འདི་རེ་ཀོཌ་འདི་ཨ་ནཱ་ལུ་སྨོ་རྡོ་རྗེ་ཟེར་འགྱོ་ཡི། བཊ་ནཱ་ཨ་ནི་སི་པི་ནང་འདི་མ་ཐོན་པ། སི་ཊིལ་དེན་པབ་ལིཀ་སྦེ་ར་ཡོད་པ་སྨོ། ཏེ་ཁྱོད་ཀྱིས་ཨ་ནཱ་ལུ་ཇསཊ་ཁྱོད་ར་གི་རེ་ཀོར་ཌིང་གི་དོན་ལས་སྨོ་མིས་ཊར་རྡོ་རྗེ་ཟེར་ཅིག་ཁྱོད་ར་གིས་ཨ་ནཱ་གི་པེན་གྱིས་ཅིག་བྲིས་སྦེ། དེ་ལས་ཨ་ནཱ་ཇར་ནཱལ་ནམ་བར་ཡོད་པོ། ད་ཅི་ཨ་ནི་ཨེམ་ཨོ་འབདཝ་ད་ལུ་ཇར་ནཱལ་ནམ་བར་ཡོད་མེན་ན། ཨ་ནི་ཁྱོད་ཨ་ནཱ་ལུ་རིཕ་ལེཀ་འབད་བཞག་དགོ་བཏུབ་ག། ཨ་ནཱ་ལུ་བྲིས་སྦེ་དེ་ལས་ཁྱོད་ཨ་ནི་པའིལ་ཨཔ་རྐྱབ་བཞག་ད། ཏེ་ཁྱོད་ར་གི་རེ་ཀོར་ཌིང་གི་པར་པོསི་ཡར་སོ་ཡི་པ་ཏེ་སྨོ། སོ་ཁྱོད་ཀྱི་སི་པི་འདི་ཨ་ནི་སྦེ་བཏོག་འགྱོ་ཡི་པ་ཏེ་ད། ཨ་ནི་འདི་པི་རིནཊ་རྐྱབ་སྦེ་ཁོང་ལུ་བྱིན་འབད་དོ་པ་ཏེ། ཨོ་ཀེ། སོ་ནོར་བུ། ལགས། So that means ཨ་ནི་ཁོང་གི་མིང་འདི་ཨ་ནཱ་ལུ་མི་ཐོན་ནི་མས་སྨོ། ཨ་ནི་ཨིན་ཝོའིསི་ནང་ང་བཅས་ལག་པ་གིས་བྲིས་བྱིན་དགོ་ཡོད། ཨ་ནི་འདི་ད་ཨ་ནི་སྦེ་ར་འབད་དགོ་པས་ད། བི་ཀོསི་ད་ཤུལ་ལས་ཤུལ་ལས་འབདཝ་ད་འདི་ད་ཨ་ནི་སྦེ་པར་ཊི་ཀུ་ལར་བྲི་ནི་གི་ང་བཅས་ཀྱིས་ཌི་ཝེ་ལོབ་ཤུལ་ལས་འབད་གེ་ཨ་ནི་འདི། བཊ་ད་ལྟོ་གི་ཐད་ཁར་འདི་ད་འབད་མི་ཚུགས་པས་ཨ་ནི་འདི། སོ་ད་ལྟོ་འདི་ཨ་ནི་སྦེ་ར་འགྱོ་དགོ་པས། བཊ་ང་བཅས་ར་གི་སིསི་ཊེམ་ནང་འདི་ཁྱོད་ཀྱིས་ཨ་ནི་ ཁྱོད་ཀྱིས་ཨ་ནཱ་ལུ་འབྲི་མི་འདི་ཨ་ནཱ་ལུ་འདི་རི་ཕི་ལེཀཊ་འབད་ར་འབད་དགོ་པས། སོ་ད་ཨིན་ཀེསི་ཨོ་ཌིཊ་གིས་ཅེཀ་རྐྱབ་སྟེ་ར་འབད་རུང་ཁྱོད་ཀྱིས་ཨ་ནཱ་ལུ་པེན་གྱིས་བྲིས་ཏེ་ར་འབད་རུང་ད་ཨ་ནི་ནེམ་འདི་ཡར་ལུ་རི་ཕི་ལེཀཊ་འདི་འབད་ར་འབད་དགོ་པས་ཏེ། སོ་ཨ་ནི་འདི་ཨིན་ཟེར་མི་འདི་ཅིག་འདི་རེ་ཀོཌ་འདི་ཚུད་མ་ང་བཅས་མེད་ས། ཨ་ནེམ་ཅིག་ཡར་སོ་ཡི་སྨོ་ཤིག། ད་ཨ་ནི་འདི་ཀེཤ་གི་ཐད་ཁར་ལུ་ཧེན་ཌལ་འབད་ཚར་ཡི་པ་ཏེ། ཁྱོད་ཀྱིས་ཨ་ནི་ད་སྨོ་ཚར་ཡི་པ་ཏེ་མེན་ན། ད་ཁྱོད་ཀྱིས་སེལ་བལྟ་ནི་ད་ཁྱོད་ཀྱིས། སོ་ཨ་ནི་རི་པོརཊ་ནང་འགྱོ། སེལ་འགྱོ་ནུག་ག་མ་འགྱོ་ནུག་ག་ཁྱོད་ཀྱིས་ཌེ་ལི་སི་ཊོག་ནང་འགྱོ་སྟེ་བལྟ་སྟེ་ར་འབད་རུང་ཁྱོད་ཀྱི་མའི་ནཱས་འདི་འགྱོ་སྟེ་འོང་མེན་ན། བཊ་ཁྱོད་ཀྱིས་སེལ་ས་མ་རི་ནང་འགྱོ་བལྟ་ཤིག་ཚར་ཅིག། སོ་སེལ་ས་མ་རི་ནང་ལུ་ད་རིས་ཀྱི་སེལ་ར་བལྟ་དགོ་པས་པ། ཊུ་ཌེ་སྦེ། ཏེ་ཕུན་ཚོགས་གླིང་ལི་ཀར། ཨ་ནཱ་ཨིན་མས་ག། Bhutan Grain Whisky WM 650 ml quantity 1 sold སྨོ། ཏི་རུ་ཨ་ནེམ་ཅིག་ཐོབ་ཅི། ཀེསི་འབད་བ་ཅིན་ཨ་ནེམ་ཅིག་ཨིན་ཟེར་བའི་གི་ཁྱོད་ཀྱིས་ཨ་ནི་ཐོབ་ཅི་པ་ཏེ་ཁྱོད། This is sales summary one day གི་ཨིན་མས་ག། ད་ཁྱོད་ཀྱི་སེལ་འགྱོ་ཡི་ཟེར། ད་ཨ་ནི་འདི་རོགས་ཁོང་མོ་ནི་ཊར་འབད་མི་འདི་ཚུ་གིས་བལྟ་འོང་པ་ཏེ། ཝའི་ད་རིས་སེལ་འགྱོ་ནུག་ག་མ་འགྱོ་ནུག་ག་ག་ཅི་འགྱོ་ནུག་ག་མ་འགྱོ་ནུག་ག་བལྟ་འོང་པ་ཏེ། ཨིན་ཀེསི་ད་ཁོང་གིས་ཨ་ནི་ལི་ཀར་མེན་པར་ད་སེ་ནི་ཊའི་ཛར་གྱི་སེལ་འགྱོ་ནུག་ག་མ་འགྱོ་ནུག་ག་ཁོང་གིས་ཨ་ནི་སྦེ་བལྟ་འོང་པ་ཏེ། ད་རིས་ཀྱི་སེལ་འདུག་ག་མིན་འདུག་ག་ཀམ་པེར་ཨ་ནི་སྦེ་འོང་། ཏེ་ད་ལྟོ་ཨ་ནི་ཧེནཌ་སེ་ནི་ཊའི་ཛར་ད་ལྟོ་མ་འབད་བ་ཨ་ནི་འདི་མི་འཐོན། ཐོབ་ཐོབ། ཨོ་ཀེ། དེ་ལས་ད་ཁྱོད་ཀྱི་རི་པོརཊ་འདི་ད་བལྟ་སྦེ་ཚར་ཡི་པ་ཏེ་སྨོ། ད་སེལ་གྱི་པོརོ་སེསི་འདི་ཨ་ནེམ་ཅིག་ཨིན། སོ་ཨིན་ཀེསི་ད་ཁྱོད་ཀྱིས་ཀེ་རེ་ཌིཊ་ནང་བཙོང་ཡི་ཟེར་བ་ཅིན་ད་ཅི་པེ་མེནཊ་མོཌ་འདི་ཀེ་རེ་ཌིཊ་ནང་བཙོང་ཡི་ཟེར་བ་ཅིན་ནི་སྨོ། ཀེ་རེ་ཌིཊ་ནང་བཙོངམ་ད་ལུ་ཁྱོད་ཀྱིས་ཨ་ནཱ་ཨི་ཤུ་ཨིན་མེན་ན། ཨ་ནི་ཨི་ཤུ་ནང་ལུ་ཁོ་གིས་ཐོ་མེད་རྐྱབ། ཁོ་གིས་ཌའི་རེཀཊ་ཨ་ནཱ་ལས་ཨ་ནཱ་ལུ་འཐེན་བཅུག་འོང་སྨོ། དེ་ལས་ཁོ་གིས་ཁྱོད་ཀྱི་ཨ་ནི་པེ་མེནཊ་མོཌ་འདི་ཏི་རུ་ལེན་ཟེར་ག་ནི་ཡང་མི་སླབ་ཨ་ནཱ་ལུ། ཁོ་ཤ་ར་ར་འགྱོ་བཏུབ། ཨོ་ཀེ་ཨོ་ཀེ། ཀེ་རེ་ཌིཊ་ནང་ཨིན་པ་ཅིན། བཊ་ད་ཁྱོད་ཏི་རུ་ལེནམ་ད་ལུ། ཀེ་རེ་ཌིཊ་ནང་ཨིན་པ་ཅིན་ཌའི་རེཀཊ་ལི། ཨོ། ཌའི་རེཀཊ་ལི་ཁྱོད་ཨ་ནི་ག་ཅི་ལོ་ཨི་ཤུ་འབད། ཨིན་བོའིསི་ཇེ་ནེ་རེཊ་འབད་བཏུབ་པས་མེན་ན། ཨོ་ཨིན་བོའིསི་ཌའི་རེཀཊ་ཇེ་ནེ་རེཊ་འབད་བཏུབ་ཨ་ནི་སྦེ། བཊ་ཀེཤ་ནང་ཨིན་པ་ཅིན་ཇེ་ནེ་རེཊ་འབད་མི་བཏུབ། ཨིན་ཀེསི་ཀེཤ་མ་ལེན་ཚུན་ཚོད། ཨོ་ཀེ། ད་ ཀེཤ་ནང་ལས་ཙམ་ཅིག་དེ་ལས་ཨིན་བོའིསི་ཇེ་ནེ་རེཊ་འགྱོ་ནི་མས་སྨོ། Yes, yes. ཌི་ཕ་རེནསི་འདི། Yes. ཨོ་ཀེ་ཨོ་ཀེ། ཨོ་ཀེ། དེ་ལས་ད་ང་བཅས་ཀྱིས་ད་ཁྱོད་རི་པོརཊ་ཡང་བལྟ་ཚར་ཡི། ད་ཁྱོད་ཀྱིས་ཨ་ནི་ཀེ་རེ་ཌིཊ་ནང་བཙོང་ཡི་ཟེར། ཕོར་ཨེག་ཛེམ་པཱལ་ཀེ་རེ་ཌིཊ་ནང་བཙོང་ཡི་ཟེར་བཞག་སྨོ། སོ་ད་ཀེ་རེ་ཌིཊ་འདི་ད་ཏི་རུ་ལོག་ལེན་དགོ་པས་པ་ཏེ་སྨོ། ཏེ་ཏི་རུ་ནམ་ཐོབ་ཅིན་སོ་ཁྱོད་PFA ནང་འགྱོ། ཨེ་ཀའུནཊསི་ནང་འགྱོ། ཊཱན་ཛེག་ཤཱན་ནང་འགྱོ། ཨ་ནཱ་རི་སིབཊ་ནང་འགྱོ། ཀ་ལེག་ཤཱན་ཨེན་ཊི་རི་ནང་འགྱོ། ཕྲང་ཕྲང་ས་ར། ད་ཅི་འབད་བ་ཅིན་ཨ་ནཱ་འཐོན་ཏེ་ཡོད་པ་འདི་མས་ག། ནའོ་ཨ་ནཱ་གི་ཐད་ཁར་ད་འདི་ཨེཌ་འགྱོ་དགོ། ཨ་ནཱ་ཨོ་ཀེ། ཌི་ཕ་རེནསི་ཅིག་ཨིན་མས། ཨ་ནི་འདི་རུང་ད་ཅི་ང་བཅས་ཀྱིས་ཧེ་མའི་ནང་ལས་ཨེ་པུ་རུབ་འབད་འབད་འོང་ཡི་པ་འདི་མས་ག། སོ་ད་ལྟོ་གི་ནང་འདི་ཀེ་རེ་ཌིཊ་ནང་འདི་ད་ཁྱོད་ཝེན་ཨེ་ཝར་ཁྱོད་ཏི་རུ་རི་སིབ་འབད་བ་ཅིན་ཁྱོད་ཨ་ནཱ་ཨེཌ་འབད་དགོ། Pritiman, you there? གོ་མས་སར། གོ་ཡི་གོ་ཡི་སར། ཨོ་ཀེ་ཨོ་ཀེ། ཏེ་ད་ཨ་ནཱ་ལུ་འདི་བྲཱནཆ། སོ་ཁྱོད་ཀྱིས་ཨ་ནཱ་ལུ་ཀེཤ་ལེན་དགོ་པས་པ་ཏེ་མ་པ་ལས་ཀེཤ་ལུ་འདི་འོང་། སོ་ཀས་ཊ་མར། སོ་ཀས་ཊ་མར་འཐོན་བཅུག་འོང་ཨ་ནཱ་ལུ། ག་གི་ནང་ལས་ལེན་ནི་ཡོད་ག། ཨོ་ཀེ། པབ་ལིཀ་ཟེར་བཞག་གོ། པབ་ལིག་སྦེ་བཏང་དོ། བཏང་སྦེ་ཀོན་སརན་ཨ་ནི། དེ་ལས་ཨེ་མའུནཊ་ཏི་རུ་ག་དེམ་ཅིག་ཁྱོད་ལེན་དོ་ག་ཁོ་ལས། For example, 1200. སོ་ཁྱོད་ཀྱིས་ཨ་ནི་ཡང་ད་ཀེཤ་ནང་སྦེ་ལེན་དགོ་མས། སོ་པོརོ་སིཌ་འབད། ཨོ་ཀེ། ཨ་ནི་སྦེ་འཐོན་ཏེ་འོང་མས། ཨ་ནཱ་ལུ་སྨོ་རི་སི་ཝེ་བཱལ་ཏི་རུ་ཀ་ལེག་ཤཱན་ཨེ་མའུནཊ་ཨ་ནི་ཨ་ནཱ་ཀི་ལིཀ་རྐྱབ་འབད་བ་ཅིན་རི་སི་ཝེ་བཱལ་ཨེ་མའུནཊ་རི་སི་ཝེ་བཱལ་ཌེཊ་ ཌེཊ་ ཨེ་མའུནཊ་རི་སི་ཝེ་བཱལ་ཨེ་མའུནཊ་1000 ག་འགྱོ། ཨོ་ཤི། ཨོ་ཨ་ནི་སྦེ་འབད་འབད་དེ་ཁྱོད་at the end ནང་ལུ་དེ་ཁྱོད་ད་ལྟོ་བཙོངམ་ད་ད་ལྟོ་ར་དེ་བཙོང་མི་ཚུགས་འོང་། དེ་ཁྱོད་མར་ཀེ་ཊིང་འབད་བར་འགྱོཝ་ད་ལུ། ཝནསི་ཁྱོད་བཙོང་ཚར་ཞིནམ་ལས་དེ་ལས་ཁྱོད་ར་ལོག་ནཱ་ཨོཕ་སི་ནང་ལྷོད་སྦེ་དེ་ལས་ཁྱོད་ EMS ནང་ཨཔ་ཌེཊ་འབད་འོང་མེན་ན་ཏེ། ཏེ་ཨ་ནི་ཐད་ཁར་ལུ་ལྷོདཔ་ད་ལུ་ཏེ་ཨ་ནི་སྦེ་ཨིན་ཟེར་འབདཝ་ད་ཏེ་བཏུབ་པས་མེན་ན་ཏེ། ཏེ་ཨིན་ཀེསི་མེན་མེན་ང་གིས་སླབ་མི་འདི་ད་ལྟོ་མར་ཀེ་ཊིང་མེན་མས། ང་བཅས་IUT ལེནམ་ད་འདི་ཀེ་སེསི་ནང་རྐྱངམ་ཅིག་ལེན་འོང་པ་ཏེ། སོ་ང་བཅས་རི་སིབ་འབདཝ་ད་འདི་ཨེཛ་ཨིཊ་ཨིཛ་སྦེ་ར་རི་སིབ་འབད་ཡི་པ། སོ་ནའོ་ད་ཁྱོད་བྲེ་ཀེཇ་འདི་ཌི་ཀི་ལེར་འབད་དགོ་པས། སོ་བྲེ་ཀེཇ་འདི་པིསི་ནང་རྐྱངམ་ཅིག་འོང་། ཏེ་ཨ་ནི་ཀེ་སེསི་ནང་འདི་མི་འོང་མས་པ་ཏེ་ང་བཅས་ཀྱིས། སོ་ཨ་ནི་འབདཝ་ད་ལུ་ང་བཅས་ཀོན་ཝར་ཤཱན་ནང་འགྱོ་ནི། ཀོན་ཝར་ཤཱན་ནང་ལུ་ ཨོ་ཀེ། ཨེཌ་འབད། ད་པྲོ་ཌཀ་འདི་སེ་ལེཀཊ་འབད་ནི། ད་ག་འདི་པྲོ་ཌཀ་འདི་ད་ཨ་ནི་ཀོན་ཝརཊ་འབད་ནི་ཨིན་ན། སོ་ཨིན་ཀེསི་སྨོ། WMC སྨོ། ཁོ་འབད་བ་ཅིན། So now number of cases འདི་ཝན་སྦེ་བཞག་དགོ། པྲོ་སིཌ་འབད་བ་ཅིན་ད་ཨ་ནཱ་ཨིན་མས་ག། So quantity 12, this is bottle. Current stock འདི་ 11 ཨོ་ཀེ་ལོ། ཨོ་ཀེ། སོ་ཁོ་གིས་ 12 bottle པིསི་ནང་འཐོན་ཡར་འོང་ཁོ་གིས། ཚར་གཅིག་ག་འགྱོ་གེ་སྨོ་ཨ་ནི། སེམ་པཱལ་སྦེ་ར། ཨོ་ཀེ། སོ་ད་ 12 ག་འགྱོ་ག་འགྱོ། སོ་ཨེན་ཊར་སྨོ་ཤིག། སོ་ཨེ་པུརུབ་ག་འགྱོ། Save. Now go to stock. Daily stock position ནང། Branch Phuentsholing. Liquor. So ཨ་ནཱ་འོང་ཡི་མས་ག། 23 ཡར་སོ་ནུག། ད་ཅི་ 11 འདི། སོ་པླཱསི་ 12 འབདཝ་ད་ལུ་ 23 ཡར་སོ་ཡི། སོ་ནའོ་ཨ་ནཱ་ལས་འབད་ཨ་ནི་ཡར་སོ་ཡི་སྨོ་ཤིག། So now this is the bottle ནང་ཡར་སོ་ཡི་པ་འདི་མས་ག། ནའོ་ག་དེ་ཅིག་སྦེ་ག་དེ་ཅིག་སྦེ་ཁྱོད་ཀྱི་སི་ཊོག་ཡོད་ཨ་ནི་ཅིག་ལུ་བོ་ཊལ་ནང་ཡོད་པ་ཅིན་འདི་ཁྱོད་སྤྲོད་མི་དགོ་པས་པ། ཌའི་རེཀཊ་ཁྱོད་བྲེ་ཀེཇ་འདི་ཌི་ཀི་ལེར་འབད་རུང་བཏུབ་པས་པ། ཏེ་ད་ལྟོ་ we assume that སྨོ་ཁྱོད་ཀྱི་བོ་ཊལ་ནང་མེད་ནི་འདི་གིས་ད་ལྟོ་ང་བཅས་ཀྱིས་ཀོན་ཝརཊ་འབད་ཡི་པ་ཏེ། ཨོ་ཀེ། སོ་ཨིན་ཀེསི་ཁྱོད་ཨ་ནི་བོ་ཊལ་ནང་ལུ་མེད་པ་ཅིན་འདི་ང་བཅས་ཀྱིས་ད་ཀོན་ཝརཊ་འབད་དེ་ར་ཁོ་བོ་ཊལ་བཟོ་དགོ་པས་པ་ཏེ། ད་བཊ་ད་we assume མེད་པ་འབད་ནི་འདི་གིས་ད་ལྟོ་ང་བཅས་ཀྱིས་ཀོན་ཝརཊ་འབད་དེ་གིས་ 23 བོ་ཊལ་བཟོ་ཡི་ཟེར་མནོ་དགོ། སོ་དེན་ད་ཨ་ནི་འབདཝ་ད་ཁྱོད་ཀྱི་བྲེ་ཀེཇ་འགྱོ་ནི་ད། Sales energy, issued complimentary. ཨ་ནཱ་ FG stock verification ཨིན་མས་ག། ཨ་ནཱ་འགྱོ། དེ་ལས་ཨ་ནཱ་ལུ་ཨེཌ་འབད། དེ་ནང་ན་འགྱོ། སོ་ང་བཅས་ཀྱིས་ཨ་ནཱ་ལུ་གྲེན་ཝིས་ཀི་ར་ཨིན་མས། གྲེན་ཝིས་ཀི་ WMC པྲོ་སིཌ། ཁོ་མེན་པས། WMC མེན་པས། གྲེན་ཝིས་ཀི་ར་ཨིན་པས། Bhutan Grain Whisky. སོ་ཨ་ནཱ་ལུ་སྨོ་Bhutan Grain Whisky WMC། ཨ་ནཱ་ 73 ད་ཅི་ 23 དེ་ཡོད་པོ་སྨོ་ཤིག། ཨ་ནི་འདི་སི་ཊོག་ནང་ 23 བོ་ཊལ་ཡོད་པ་ཏེ་བོ་ཊལ་ 23. So now ཁྱོད་ག་དེམ་ཅིག་ད་བྲེ་ཀེཇ་སྦེ་ཌི་ཀི་ལེར་འབད་ནི། 23 minus say two bottle. Two bottle འབད་བ་ཅིན་འདི་ནའོ་ 21 འབད་བ་ཅིན་ཌི་ཕ་རེནསི་འདི་ཊུ་བོ་ཊལ་འདི་ཌི་ཕ་རེནསི་བཏོན་བཏང་ཨིན་པ་ཏེ་སྨོ། So this one འདི་ཨ་ནཱ་ལུ་སེ་ལེཀཊ་རྐྱབ་དགོ། རྐྱབ་སྦེ་ transit breakage or godown breakage or godown shortage or adjustment སྨོ། But adjustment འདི་འབད་ནི་མེད་ང་བཅས་ཀྱིས། ཇསཊ་ཨ་ནི་བཞག་སྟེ། So transit breakage declare འབད་ཡི་མེན་པ་two. So we save it. Okay. So and then approve. ཨ་ནི་འདི་མེན་པ། Save. Okay. ཀློསི་རྐྱབ། ད་ཁྱོད་ཀྱིས་ཨ་ཕི་ཌེ་ལི་སི་ཊོག་པོ་ཟི་ཤཱན་ནང་འགྱོ་བ་ཅིན། ཌེ་ལི་སི་ཊོག་པོ་ཟི་ཤཱན་འགྱོ་བ་ཅིན། ལི་ཀར་ལོ། ད་ཅི་23་དེ་ཡོད་པོ། ཨ་ནཱ་21་ཡར་སོ་ཡི་མས་ལགས། གཉིས་བཏོན་བཏང་ཡི་པ་ཏེ། བྲེ་ཀེཇ་ཏེ་ཡར་སོ་ཡི། སོ་བྲེ་ཀེཇ་འདི་ད་ཁྱོད་ཀྱི་བྲེ་ཀེཇ་གི་རི་པོརཊ་བལྟ་ནི། ཨ་ནཱ་མེ་ཊི་རི་ཡལ་མེ་ནེ་ཇི་མེནཊ་ནང་འགྱོ། རི་པོརཊས་ནང་འགྱོ། དེ་ལས་ཊེན་སིཊ་གོ་ཌའུན་བྲེ་ཀེཇ་སི་ཊེཊ་མེནཊ་ཨ་ནཱ་འགྱོ། ད་རིས་ཀྱི་ཌེཊ་ནང་བལྟ་གེ། ཅིག་བྲཱནཆ་སེ་ལེཀཊ་རྐྱབ་ནི། ཝེར་ཧའུསི་པྲོ་ཌགཊ། ཨིན་མས་ག། ད་རིས་བྷུ་ཊཱན་གྲེན་ཝིས་ཀི WMC ཊེན་སིཊ་བྲེ་ཀེཇ་ཊུ་ཌི་ཀི་ལེར་འབད་བཏང་ཡི། སོ་ཨ་ནི་རེ་ཀོར་ཌེཌ་སྦེ་ལུས་འོང་། ཨོ་ཀེ། ཨོ་ཀེ། ད་གཞན་འདི་ཨ་ནེམ་ཅིག། པྲི་ཏི་མཱན། You there? ནོར་བུ། ལགས། ལགས། གོ་ཡི་གོ་ཡི་སར། གོ་ཡི་སར། གོ་ཡི་སར། Okay then. ཨོ་ཨོ་རྒྱན། ནོར་བུ། ཨོ། ཨ་ནི་འདི་གོ་ཌའུན་ཊེན་སིཊ་བྲེ་ཀེཇ་གོ་ཌའུན་བྲེ་ཀེཇ་ག་ཅི་ར་འབད་རུང་། ཨོ། At the end of the month declare རྐྱབ་སྨོ། As and when declare རྐྱབ་སྨོ། ད་ཁྱོད་ཀྱིས་as and when declare རྐྱབ་པ་ཅིན་འདི་ཁྱོད་ཐོནམ་ད་ར་ཕར་ལས་ལོ་ཌིང་ཨན་ལོ་ཌིང་འབད་འོང་མེན་ན། ཨན་ལོ་ཌིང་འབད་འབད་དེ་ལས་ཁྱོད་རི་སིབ་འབད་འོང་མེན་ན། ཁྱོད་ཨ་ནི་IUT ཨིན་འབད་འོང་མེན་ན། ཨ་ནི་གི་ཊའིམ་ནང་ཏེ་IUT རི་སིབ་འབད་ཚརཝ་ཅིག་ཏེ་ཁྱོད་ཌི་ཀི་ལེར་འབད་བཏང་པ་ཅིན་ཁྱོད་at the end of the month ནང་འབད་མི་འོང་པས། But at the end of the month ནང་ཡང་ཁྱོད་ཀྱིས་འབད་དགོ། བི་ཀོསི་ཁྱོད་ཀྱི་གོ་ཌའུན་ཝེསི་ཊེཇ་ཐོན་འོང་པ་ཏེ་ཨ་ཕི་ནང་ལུ། ག་དེ་ཁྱོད་སི་ཊེ་ཀིང་འབད་འབདཝ་ད་ལུ་དེ་ལས་ཨ་ཕི་ནང་ལུ་ཨ་ཙི་རེ་ལི་ཀེཇ་རེ་ཐོན་ནི་གི་ཅཱནསི་འདུག་པ་ཏེ། So at the end of the month ནང་but at the end of the month ནང་འབད་མི་འདི་ཁྱོད་ཀྱི་ཨེ་ཀུ་རེཊ་འོང་དགོ་མས། བི་ཀོསི་ཁྱོད་ཀྱི་at the month ནང་ཕི་ཛི་ཀཱལ་སི་ཊོག་ཝེ་རི་ཕི་ཀེ་ཤཱན་འབད་འོང་མེན་ན། ཨ་ནི་འབདཝ་ད་ལུ་ཏེ་ཁྱོད་ཀྱི་ཕར་བུག་བེ་ལེནསི་ཁྱོད་ཀྱི་སིསི་ཊེམ་གྱི་བེ་ལེནསི་དང་དེ་ལས་ཁྱོད་ཕར་གོ་ཌའུན་གྱི་བེ་ལེནསི་གཉིས་འདི་ད་ཨ་ནི་འདི་སྒྲིག་ར་སྒྲིག་དགོ། ནེ་མེན་པ་ཅིན་དེ་ལས་ཁྱོད་ཨི་ཤུ་ཐོན་འོང་པས། ཝའི་ག་དེ་སྨོ་སིསི་ཊེམ་ནང་ཨ་ནེམ་ཅིག་ར་ཨིན་པས། དེ་ལས་ཕར་ཕི་ཛི་ཀཱལ་ཨ་ནེམ་ཅིག་ཨིན་པས་ཟེར། ཏེ་ཨ་ནི་ཀོ་ཝེསི་ཅན་ནང་ན་ཐོནམ་མས་པ། སོ་ཁྱོད་ཀྱིས་at the end of the month ནང་འདི་ཀྲིག་ཀྲི་ཁྱོད་ཕི་ཛི་ཀཱལ་ཚར་གཅིག་རྐྱབ་སྦེ་ཡ་ང་ལུ་ཨ་ནེམ་ཅིག་ཟེར་མི་འདི་སིསི་ཊེམ་ནང་བཟོ། ཏེ་ག་དེམ་ཅིག་བྲེ་ཀེཇ་འདུག་ག་བྲེ་ཀེཇ་ཌི་ཀི་ལེར་འབད་སྦེ་དེ་ལས་ཁྱོད་ར་ཨ་ཕི་བྲེ་ཀེཇ་སི་ཊེཊ་མེནཊ་འདི་པི་རིནཊ་ཅིག་རྐྱབ་སྦེ་དེ་ལས་ཁྱོད་ར་སའིན་ཅིག་རྐྱབ་སྦེ་བཞག་ནི་ཏེ་ཨ་ནེམ་ཅིག་ར་ཨིན།